དེ་གི་ལོ་རྒྱུས་སླབ་ད་ལུ་ཏེ་ད་ལེ་ཤ་ཅིག་ར་ཐོནམ་མས། ཏེ་ཨིན་རུང་ཏེ་ད་ང་བཅས་ར་ཚར་གཅིག་ཧིང་སངས་ས་སྦེ་ཏེ་ད་ཚར་གཅིག་སླབ་དགོཔ་ཁག་ཆེ་མནོ་སྟེ་གིས་སྦེ་ཏེ་ཞུ་དོ་ལགས། ད་ཨ་ནི་སྦེ་ཏེ་ད་གཙོ་བོ་འདི་ཀུན་མཁྱེན་རིན་པོ་ཆེ་གི་ཡང་སྲིད་ཀྱི་སྐོར་ལས་ཏེ་ད་འབྲུག་ཆེན་དཔག་བསམ་དབང་པོ་དང་ང་བཅས་ར་གི་སྐྱབས་མགོན་ངག་དབང་རྣམ་རྒྱལ་གྱིས་ཏེ་ད་དེ་བྱིའུ་ཕྱི་སུ་ཕྱི་སུ་སྦེ་ཐོན་འབདཝ་ད་ལུ་ད་ཕར་ལྷ་རྩེ་པ་ངག་དབང་བཟང་པོ་གིས་འཕྱོངས་རྒྱས་སྡེ་པའི་གི་ཕྱོགས་གཏོགས་འདི་ཚུ་གིས་ཏེ་ད་སྲུང་མ་གི་ལུང་བསྟན་མ་བབས་པས་ཟེར་རུང་ཏེ་ད་རེས་ནངས་པ་གི་སྲུང་མ་གི་ལུང་བསྟན་ལུ་ཏན་ཏན་ག་ཅི་ཡོདཔ་ཟེར་རྗེ་ལྷ་རྩེ་བ་གིས་ཏེ་ཆ་མེད་བཏང་། ཏེ་ཡང་རང་བྱུང་ཁརྶ་པ་ཎི་གི་ཐུགས་དམ་གྱི་རྟགས་པོ་ལུ་ཡང་ཏེ་ཆ་མ་བཞག་སྦེ་སྦེ། ཏེ་ཨ་ནི་སྦེ་ཏེ་ད་ཚབས་ཆེ་སུ་ཆེ་སུ་སྦེ་ཏེ་ནང་སྐོར་ལས་ཁོང་ར་ཏེ་ད་ཀུན་མཁྱེན་འབྲུག་པའི་གི་ཡང་སྲིད་འདི་དཔག་བསམ་དབང་པོ་ར་ཨིན་དགོ་པས། ཨིན་མི་བཞིན་དུ་སྦེ་ར་ཏེ་ཁྲི་མངའ་གསོལ་འབད་ཚར་སྦེ་སྦེ། དེ་ལས་ཏེ་ཡང་ར་ལུང་གདན་ས་ལུ་བཞུགས་མི་གི་ཏེ་ང་བཅས་ར་ཏེ་ད་གོང་མ་ཡབ་མེས་སྲས་གསུམ་དེ་ག་ཡ་ར་ཞལ་གཅིག་ཏུ་འཛོམས་ཏེ་བཞུགས་ནུག། ཏེ་ཁོང་ཡང་གནམ་མེད་ས་མེད་ཐུགས་ཕམ་སྦེ་ཏེ་བཞུགསཔ་ཅིག་གི་བར་ན་ཀོ་ལུ་ཏེ་སྤྱི་ལོ་འབད་བ་ཅིན་1603དེ་ཅིག་ཁར་མས། ཏེ་རྗེ་མི་ཕམ་ཆོས་ཀྱི་རྒྱལ་པོ་ཁོ་ར་དགོངས་མ་རྫོགསཔ་ཅིག་ཁར་ཏེ་ཕར་ཙ་རི་ལུ་ཚར་གཅིག་བྱོན་འབདཝ་ད་ཨ་ནི་གི་སྐབས་འདི་ལུ་ཏེ་ད་སྡེ་པའི་བྱ་བའི་གི་ཁ་ཐུག་ལས་མར་གྱི་ཏེ་ཡར་ལས་ཕར་གྱི་མི་དགུ་དང་མི་སྦོམ་འདི་ཚུ་གིས་ཏེ་ད་ཀུན་མཁྱེན་འབྲུག་པའི་གི་ཡང་སྲིད་གཉིས་ཀྱི་བར་ན་ཀོ་ལུ་འགྲིག་ཆ་བཟོ་ནི་སྦེ་ཏེ་ཐུགས་བཞེད་གནང་སྟེ་གིས་གྲོས་འཆར་ཅིག་བཏོན་ཕུལ་ནུག་པ་ལགས། འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ལུ། ཏེ་ད་ངག་དབང་ཆོས་རྒྱལ་ཟེར་དེ་སྦེ་མི་ཕམ་ཆོས་རྒྱལ་ལགས། ད་ནི་ཁོང་གཉིས་མཚན་གཅིག་འབད་ནི་མ་པ་ཨིན་ནི་འདི་ཏེ་མི་ཕམ་ཆོས་རྒྱལ་འདི་འབྲུག་ཆེན་ངག་དབང་ཆོས་རྒྱལ་གྱི་ཡང་སྲིད་ཨིན་ལགས། ད་ནི་མདང་ཞག་ཁ་ཙ་ཁ་ཉིནམ་ཞུ་ཡི་སྨོ་ཤིག་ལགས། མི་ཕམ་ཆོས་རྒྱལ་གྱི་ཡང་སྲིད་འདི་ཏེ་འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་ཨིན་ཟེར་ཞུ་ནི། ཏེ་ག་ཅི་ལོ། ག་ཅི་ལོ་ད་རུང་འཛོལ་སོ་ཡི། འབྲུག་ཆེན་ངག་དབང་ཆོས་ཀྱི་རྒྱལ་པོ་གི་ཡང་སྲིད་འདི་མི་ཕམ་ཆོས་རྒྱལ་ཨིན་ཟེར་ཞུ་ནི་ལགས། ཡབ་བསྟན་པའི་ཉི་མའི་གི་ཡབ། ད་ཨ་ནི་ཁོང་ལུ་ཞུ་བ་ཅིག་ཕུལཝ་ད་ལུ་ཏེ་ཁོང་གིས་ད་བར་ན་ཀོ་ལུ་འགྲིག་ཆ་ཅིག་ར་ཏེ་ལེགས་ཤོམ་སྦེ་འགྱོ་བཏུབ་ཅིག་ཡོད་ནི་འདི་ཏེ་ད་ཨ་ཙི་རེ་རང་གི་ཁ་ཐུག་ལས་ཏེ་དེ་དོ་རུང་ལེན་སྦེ་ཏེ་འབད་དགོ་ནི་མས་མནོ། དེ་ལས་ཕར་ལྷ་རྩེ་བ་གིས་ད་ཏེ་འཕྱོངས་རྒྱས་སྡེ་པའི་ཁ་ཐུག་ལུ་ཏེ་ལོ་རྒྱུས་སླབ་ད་ཁོང་གིས་ཁ་བཟེད་མ་བཏུབ་མས། དེ་ནང་འགྲིག་ཆ་འབད་དགོཔ་མེད་ཟེར། ཡང་སྲིད་འདི་ང་བཅས་ཀྱི་འདི་ངོ་མ་ཨིན་ཟེར། ད་ཨ་ནི་སྦེ་འབད་འབད་འབད་དེ་ལས་ད་རུང་ཏེ་དེ་ཅིག་སྦེ་སྤྱི་ལོ་1604ནང་ཅིག་ཁར་ཏེ་མི་ཕམ་ཆོས་ཀྱི་རྒྱལ་པོ་དགོངས་པ་རྫོགས་སོ་ཡི། དེ་ལས་སྤྱི་ལོ་1605གི་ལོ་ལུ་ཏེ་ང་བཅས་ཀྱི་སྐྱབས་མགོན་གོང་མ་ཏེ་ངག་དབང་རྣམ་རྒྱལ་རིན་པོ་ཆེ་ཕར་བྱ་ཡུལ་གྱི་ཁ་ཐུག་ལུ་ཏེ་ད་དོན་དག་ཅིག་གིས་སྦེ་ད་གཙོ་བོ་བསྟན་པ་དང་སེམས་ཅན་གྱི་དོན་ལུ་གཟིགས་སྐོར་གནང་མ་བྱོནམ་ད་ལུ་ད་ཨ་ནཱ་ལུ་བྱ་བའི་གི་སྡེ་པ་གིས་སྦེ་བྱ་བའི་གི་སྡེ་སྲིད་ད་དཔོན་ཕར་གྱི་དཔོན་འདི་གིས་སྦེ་དེ་ལས་ཏེ་བར་ན་ཀོ་འགྲིག་ཆ་བཟོ་དགོ་པས་ཟེར། ཏེ་ད་ཡང་སྲིད་གཉིས་ཆ་ར་ཕར་གཅིག་ཁར་གདན་འདྲེན་ཞུ་ནི་ཨིན་ཟེར། དེ་ལས་ཁོ་གིས་ཏེ་དེ་ཁར་ལས་ཡུདཔ་ཅིག་ཧ་ལམ་ལྷ་རྩེ་བ་ངག་དབང་བཟང་པོ་དང་འཕྱོངས་རྒྱས་སྡེ་པའི་གི་ཏེ་ཁ་ཐུག་ཚ་སུ་ཅིག་སྦེ་ཏེ་ཡར་སོང་འོང་ནི་མས་ལགས། དེ་ལས་ཁྲི་རྐྱབ་གཉིས་ཆ་ར་སྤྲུལ་སྐུ་ཕྱི་ཁ་ལས་བལྟཝ་ད་ལུ་ཁྲི་འདྲ་འདྲ་སྦེ། ཏེ་ངག་དབང་རྣམ་རྒྱལ་ཐུགས་རིག་བཀྲ་ནི་འདི་གིས་དེ་ལས་ཏེ་ང་བཅས་རའི་གི་སྐྱབས་མགོན་གོང་མ་ངག་དབང་རྣམ་རྒྱལ་གྱིས་དེ་ནང་ལུ་ཇུས་ཅིག་ཡོད་ར་ཡོད། ཁོང་གིས་གཡོ་ཅིག་རྐྱབ་ར་རྐྱབ་འོང་ཟེར། དེ་ལས་ཏེ་ཁོ་རའི་གི་ཕྱག་ཞུ་མི་གི་ཏེ་གཟིམ་ཁང་ཨ་ཙི་ཅིག་སེམས་གསལ་ཏོག་ཏོ་ང་ཡི་ཅིག་ལྟ་བ་བཏང་བཏངམ་མས། ཁྲི་འདི་ག་དེ་སྦེ་འདུག་ག་བལྟ་ཤོག་ཟེརཝ་ད་ཏེ་ངག་དབང་རྣམ་རྒྱལ་གྱིས་ཐུགས་བཞེད་གནང་དོ་བཟུམ་སྦེ་ར་ཨིན་མས་ལགས། ཏེ་ཁྲི་འདི་ཕྱི་ཁ་ལས་སྦོམ་ཤོས་འདྲ་འདྲ་ནང་ཁོག་ནང་ལུ་ངག་དབང་རྣམ་རྒྱལ་བཞུགས་ས་འདི་མར་དམའ་དྲགས། ཏེ་ད་དཔག་བསམ་དབང་པོ་འདི་ཡར་མཐོ་དྲགས་སྦེ་བཟོ་སྟེ་གིས་སྦེ་ཏེ་ཨ་ནི་སྦེ་ཏེ་ངག་དབང་རྣམ་རྒྱལ་འདི་གིས་ཐུགས་མ་མཉེས་པར་དེ་ལས་ཕར་བྱོན་མ་བཏུབ་པས་ལགས། ད་ཨ་ནི་སྦེ་འབད་འབད་ཞིནམ་ལས་དེ་ལས་འཕྱོངས་རྒྱས་སྡེ་པའི་གི་ཁ་ཐུག་ལས་འབད་ག་ལས་ཏེ་སྤྱི་ལོ་1600ཡུདཔ་ཅིག་བཅུ་ཐམ་དེ་ཅིག་གི་སྐོར་ཨིན་མས། ཏེ་སྡེ་སྲིད་གཙང་པ་དང་པ་ཧེ་མ་ར་ཀརྨ་བསྟན་སྲུང་དབང་པོ་མས་སྨོ་ལགས། ཀརྨ་བསྟན་སྲུང་དབང་པོ་གི་སྲས་ཏེ་ད་ཕུན་ཚོགས་རྣམ་རྒྱལ་མས། ད་ཨ་ནི་འདི་ཚུ་གིས་དེ་ལས་ཏེ་ག་ཅི་ལོ་ཨིན་ཅི་མིན་ཅི་ཏེ་ད་འབྲུག་ཆེན་གྱི་ཡང་སྲིད་འདི་ཏེ་དཔག་བསམ་དབང་པོ་ར་ཨིན་དགོ་པས། དེ་གུ་ལས་ཁོང་ཡང་ཏེ་འཕྱོངས་རྒྱས་སྡེ་པའི་གི་ཏེ་ཁ་ལུ་ཚུད་དེ་གིས་སྦེ་ཏེ་འབད་འབད་ཏེ་འབད་ཞིནམ་ལས་དེ་ལས་ར་ལུང་གི་གདན་ས་གི་ཁ་ཐུག་ལས་ཞུ་ཡིག་ལེ་ཤ་ཅིག་ར་ཕུལ་ཕུལཝ་ཨིན་མས། ནཱ་ཐུགས་དམ་གྱི་བརྟག་པ་མ་བབས་པའི་གི་ལོ་རྒྱུས། ཆོས་སྐྱོང་གི་དེ་ལས་བརྟག་པ་མ་བབས་པའི་གི་ལོ་རྒྱུས། དེ་བཟུམ་སྦེ་སྐུ་ཆས་འདི་ཚུ་ངོས་བཟུང་མི་གི་སྐབས་ལུ་ངོས་འཛིན་འབད་མ་ཚུགས་པའི་ལོ་རྒྱུས་ཞུ་ཡིག་ཏེ་དྲང་པོ་སྦེ་ཕུལ་ཏེ་འབད་ས་ཅིག་རུང་ཏེ་དེ་བ་ཏེ་ད་བོད་ལུ་སྤྱི་ལུ་དབང་ཡོད་ཀྱི་རྒྱལཔོ་ལྷག་པར་དུ་ང་བཅས་ར་ཏེ་ར་ལུང་དང་གདན་ས་འདི་ཚུ་ཏེ་ཆ་མཉམ་ར་གཙང་གི་ཁ་ཐུག་སྦེ་ཏེ་གཙང་སྡེ་སྲིད་ཀྱི་འོག་ལུ་ཨིན་མས་པ་ཏེ་སྨོ་ཤིག་ལགས། ད་སྲིད་ཀྱི་ཁ་ཐུག་ལས་འབདཝ་ད་ལུ་ད་ཨ་ནི་འབད་ནི་འདི་གིས་ཏེ་ག་དེ་སྦེ་ཞུ་ཡིག་ཕུལ་རུང་ཁོང་སྡེ་ཏེ་ཡབ་སྲས་འདི་ཚུ་གིས་གཙང་གི་སྡེ་པ་ཡབ་སྲས་འདི་ཚུ་གིས་ཏེ་ཕར་འཕྱོངས་རྒྱས་སྡེ་པའི་གི་ཁ་ཐུག་སྦེ་ཏེ་དེ་སྦེ་བཞུགས་མ་བཏུབ། ཏེ་གནམ་མེད་ས་མེད་ཀྱི་ད་ཚངས་ཐིག་ཅིག་དྲང་པོ་བལྟ་མ་བཏུབ་པར་ད་ཨ་ནི་སྦེ་དེ་ལས་ཏེ་སྡེབ་གཅིག་གི་བར་ན་ཁོ་ལུ་དེ་ལས་ག་དེ་སྦེ་འབད་ནུག་ཟེར་བ་ཅིན་ཚར་གཅིག་ཏེ་ང་བཅས་ཀྱི་སྐུ་གོང་མ་ངག་དབང་རྣམ་རྒྱལ་ཏེ་ཡར་གོང་མ་ལུ་ཞུ་དོ་ག་དེ་སྦེ་འབད་རུང་ཡར་ལས་ཡར་འབད་མ་བཏུབ། ཏེ་མ་པ་ཏེ་སྐུ་གོང་མའི་གི་ལུང་བསྟན་ཏེ་ཁོ་རའི་གི་སྐྱེ་བ་གི་བག་ཆགས་འདི་ཚུ་ ཏེ་གསལ་ཐང་མོ་བལྟཝ་ད་ལུ་པདྨ་དཀར་པོ་འདི་ཏེ་འཁྲུལ་བ་མེད་པ་ངག་དབང་རྣམ་རྒྱལ་ཁོ་ར་ཨིན་པས། ཏེ་དེ་སྒང་དགུང་ལོ་གཞོནམ་སྦེ་སྦེ་ཏེ་ཚར་གཅིག་ཏེ་ཐུགས་ང་རྒྱལ་བཞེས་ཏེ་ད་ཁྱད་མིན་ནུག། ད་ང་བཅས་གཉིས་ཀྱི་ཡང་སྲིད་ངོ་མ་ཁྱོད་ཨིན་ལོ་ང་ཨིན་ལོ་ཟེར་ཏེ་དཔག་བསམ་དབང་པོ་ངོ་མ་ཨིན་མས་ལོ་ངག་དབང་རྣམ་རྒྱལ་རྫུན་མ་ཨིན་མས་ལོ་ཟེར་འབད་དགོཔ་མིན་འདུག། ད་ཏེ་བདེན་འཛིན་ཕྱེ་མི་ཏེ་ཆོས་སྐྱོང་ཡེ་ཤེས་མགོན་པོ་ཡོད། ཏེ་ཆོས་སྐྱོང་ཡེ་ཤེས་མགོན་པོ་གིས་བདེན་འཛིན་ཕྱེ་སྦེ་སྦེ་དེ་ལས་ཏེ་ཨ་ནི་གིས་དེམ་ད་ཁྲིད་གེ་ཟེར། ཏེ་ཡང་ན་ཏེ་ད་ཆོས་སྐྱོང་ཡེ་ཤེས་མགོན་པོ་གིས་ཏེ་བདེན་འཛིན་ཕྱེ་སྟེ་འོངམ་ག་ལས་རུང་ཏེ་ང་བཅས་ལུ་འབད་ས་ཏེ་ཆགས་སྡང་ཡོདཔ་འོང་། ཆོས་སྐྱོང་ཡེ་ཤེས་པའི་གི་སྤྱན་ལུ་ཉེ་རིང་མེད་པ། ཏེ་ཁོང་གིས་ཕྱེ་འོང་མི་སྲིད། ཡང་སྲིད་ག་ཨིན་མི་འདི་དེ་ལས་ཏེ་ཤུལ་ཤུལ་བྱུང་མེད་མི་ནི་རུང་སྙིང་ཁྲག་ཡེ་ཤེས་མགོན་པོ་གིས་བཞེས་འོང་མེན་ན་ཟེར་གསུངས། དེ་དང་གཅིག་ཁར་ལུ་དེ་ལས་ཏེ་ཡང་ན་ཏེ་ད་ག་ཅི་ལོ་དཔག་བསམ་དབང་པོ་ཁྱོད་ར་ཏེ་ད་ཁྱོད་ཀུན་མཁྱེན་པདྨ་དཀར་པོ་གི་ཡང་སྲིད་ངོ་མ་ཨིན་ཟེར་བ་ཅིན་རྟགས་མཚན་སྟོན་ཟེར། རྒྱ་གར་ནང་ལས་ཏེ་ཨ་རུ་ར་གི་ཤིང་ཞལ་ལག་རྡོག་མ་དང་སྦྲགས་ཏེ་གི་སྦེ་ཏེ་ནཱ་འབག་ཤོག་ཟེར། ཁྱོད་ཀྱིས་འབག་འོང་མ་ཚུགས་པ་ཅིན་ང་འབག་འོང་གེ་ཟེར། ཡང་ན་ཁྱོད་ཀྱིས་དཔལ་ལྡན་ལྷ་མོའི་གི་ཆིབས་དྲེའུ་འདི་གུ་ཞོན་ཏེ་གི་སྦེ་རྟ་རྒྱུག་རྐྱབ་ཤོག་ཟེར་སྲབ་ཐག་གུ་བཤེད་སྦེ། ཁྱོད་ཀྱིས་འོང་མ་ཚུགས་པ་ཅིན་ང་གིས་འོང་གེ་ཟེར། ཏེ་དེ་མེན་དེ་ཚུ་ཏེ་ད་བླམ་ཆོས་པའི་གི་ཁ་ཐུག་ལས་ཀྱི་བརྟག་པ་སྟོན་ནི་མེད་ཟེར་བ་ཅིན་ད་འཇིག་རྟེན་པའི་གི་ཕོ་རྒྱས་ཁྱོད་དང་ང་ཟེར་མི་འདི་གུ་ཐུགཔ་ཨིན་པས་ཟེར། ཁྱོད་དྲང་ང་དང་ང་དྲང་ཁྱོད་ཨིན་པས། ཏེ་དེ་འབད་བ་ཅིན་ཁྱོད་དྲང་ནི་ཨིན་མཇུག་མ་ཁྱོད་དཀྲུག། ང་དྲང་ནི་ཁྱོད་མཇུག་མ་ཁྱོད་ང་ཁྱོད་དཀྲུག་གེ་ཟེར། ཨ་ནི་བཟུམ་གྱི་ཏེ་ཐ་ན་ལུ་ཨ་ནི་བཟུམ་སྦེ་གསུང་དགོཔ་ཐོན་ཡི་ཟེར་མས་པ། དེ་སྦེ་གསུང་དགོ་མི་འདི་ཏེ་ཡར་ལྟག་ལུ་ཞུ་གཏུག་འབད་ས་ཏེ་ད་སྡེ་སྲིད་གཙང་པ་ཏེ་ཀརྨ་བསྟན་སྲུང་དབང་པོ་དང་ཏེ་སྡེ་པ་ཕུན་ཚོགས་རྣམ་རྒྱལ་ཡབ་སྲས་འདི་ཚུ་མས་སྨོ་ལགས། ཏེ་འདི་ཚུ་གིས་གཏམ་དྲང་མ་བཏུབ། དེ་ལས་བར་ན་ཁོ་གི་མི་གི་ཆགས་སྡང་གིས་སྦེ་འབད་འབད་ཞིནམ་ལས་ཏེ་ཐུགས་སྒམ་སྟེ་གི་སྦེ་ད་ཨ་ནི་སྦེ་གསུངས་ཏེ་འབདཝ་ད་ལུ་ད་ཨ་ནཱ་ལས་སྦེ་ཏེ་ཚར་གཅིག་ཏེ་ཡར་ར་ལུང་ལུ་དེ་ལས་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ནུབ་གཅིག་གི་མནལ་ལམ་ནང་ལུ་དེ་ལས་ཏེ་ཁོང་གིས་ཕར་ལུ་ཚུར་བཏུབ་མ་བཏུབ་པའི་གི་བརྟག་པ་འདྲ་བྱུང་བྱུངམ་འོང་ནི་མས་ལགས། མནལ་ལམ་ནང་ལུ་ག་དེ་སྦེ་གཟིགས་ཅི་ཟེར་བ་ཅིན་ཏེ་དང་པ་ར་དེ་ལས་ཏེ་ག་ཅི་ལོ་ཁོ་རའི་གི་ཡར་ཆོས་སྐྱོང་གི་ཡར་ཆོས་དྲུག་ལ་གི་གཏོརམ་འདི་གུ་ལུ་བ་དེ་ལས་ཏེ་ག་ཅི་ལོ་བྱི་ལི་ཅིག་འོང་སྟེ་གི་སྦེ་གནོདཔ་བཀལ་ཡི་ཟེར་མས། ཏེ་བླ་མ་ཏིང་ངེ་འཛིན་གྱི་དམིགས་པ་གིས་གཟིགས་ཏེ་གི་སྦེ་ཏེ་དེ་ཕར་ཡལ་ཏེ་ཏེ་པད་དཀར་གྱི་གནོད་པ་ཨིན་མས་མནོ་དམིགས་པ་གིས་གཟིགསཔ་ད་ལུ་ཏེ་དེ་ཤུལ་ཤུལ་བདའ་སྟེ་གི་སྦེ་དེ་ལས་ཏེ་ང་བཅས་ར་བྱ་རོག་ཏེ་སྦོམ་ཅིག་འོང་སྟེ་ཨ་ནི་གིས་ཏེ་ང་བཅས་ཀྱི་ཏེ་དཔལ་འབྲུག་པ་རིན་པོ་ཆེ་གཉིད་ལམ་ནང་ལུ་འཁྱིད་དེ་གི་སྦེ་ཡུལ་ག་ཏེ་ངོ་མ་ཤེས་པའི་གི་ཡུལ་ཅིག་ནང་ལུ་བསྐྱལ། ཁྱོད་ཀྱི་གདུལ་བྱ་གི་ཞིང་འདི་ཨ་ནཱ་ཨིན་ཟེར། ཏེ་ཤིང་གཅིག་གུ་ཆགས་སྦེ་སྦེ་ཏེ་ཨ་ནཱ་ལུང་བསྟན་ཏེ་གི་ཏེ་དེ་སྒང་ཡུལ་འདི་ངོ་མ་ཤེས་པས། ང་བཅས་ཀྱི་སྐྱབས་མགོན་གོང་མ་གིས་ངག་དབང་རྣམ་རྒྱལ་གྱིས་ཏེ་ལོག་ཤུལ་ཤུལ་ཁོ་ར་ནཱ་འབྲུག་ལུ་བྱོནམ་ད་ལུ་ཏེ་ཡར་སྤང་རི་ཟམ་པ་ལུ་བྱ་ཆགས་སའི་གི་ཤིང་འདི་ད་རེས་ཡར་གྱི་ཙན་དན་ཤིང་འདི་ཏེ་ཡུལ་འདི་ཡར་སྤང་རི་ཟམ་པ་ཨིན་མས་ཟེར་མས། འབྲུག་ཆེན་ངག་དབང་ཆོས་རྒྱལ་གྱི་གདན་ས་འབད་དེ་བ་སྨོ་ཤིག་ལགས། ད་ཨ་ནི་ཨིན་པས། ལོག་ཤུལ་ཤུལ་ལུ་གསུངས་ཏེ་ཡོད། ད་ཨ་ནེམ་ཅིག་གིས་ཏེ་བར་ན་ཁོ་ལུ་དེ་ལས་ཏེ་ད་ཁོང་དང་ང་དེ་སྦེ་ཏེ་ད་འདི་མེན་མས་ཟེར། དེ་ལས་ཡར་ར་ལུང་གི་ཏེ་མགོན་ཁང་ནང་ལུ་བྱོན། ཏེ་ཐུགས་ཀྱི་དམོད་པ་འདི་ཚུ་བཅོལ་ཏེ་གཏོརམ་ཆུང་ཀུ་ཅིག་འཕངས་འཕངསམ་ཨིན་ཟེར་མས། གཏོརམ་ཆུང་ཀུ་ཅིག་གིས་མ་འཕངས་མས་ཕར་ལས་ཚུར། ཏེ་གཏོརམ་ཆུང་ཀུ་ཅིག་འཕངམ་ཙམ་ཅིག་གིས་ར་ཕར་གཙང་གི་ཁ་ཐུག་ལུ་དེ་ལས་ཏེ་གནམ་མེད་ས་མེད་ཀྱི་ལྟས་ངན་པ། ཏེ་ད་ཆོས་སྐྱོང་ཐུགས་མ་མཉེས་པའི་གི་རྟགས། ཉི་མ་བྱ་རོག་གིས་ཏེ་སྐད་ངན་པ་རྐྱབ། ཕྱི་རུ་བྱ་འུག་གིས་སྐད་རྐྱབ། དེ་ལས་རོ་ཁྱི་དང་བྱི་ལི་འདི་ཚུ་གནམ་མེད་ས་མེད་འཛིང་ངུ་ཡི་གི་ལྟས་ངན་པ་ཚུ་འོངམ་ད་ལུ་ཏེ་ད་སྡེ་པ་ཕུན་ཚོགས་རྣམ་རྒྱལ་མས་ཨ་ནི་ངོ་ལས། ཏེ་སྡེ་པ་ཕུན་ཚོགས་རྣམ་རྒྱལ་ཁོ་རའི་གི་རྩ་བའི་བླམ་འདི་ཏེ་ཇོ་ནང་རྗེ་བཙུན་ཏཱ་ར་ནཱ་ཐ་ཟེར་མི་འདི་གནམ་མེད་ས་མེད་མཁས་གྲུབ་གཉིས་ལྡན་གྱི་བླ་མ་ཅིག་ཨིན། ཏེ་ཁོང་ལུ་ཏེ་ཨ་ནི་སྦེ་ཨིན་མས་ཟེར་ཞུཝ་ད་ལུ་ཏེ་ད་ཇོ་ནང་རྗེ་བཙུན་ཏཱ་ར་ནཱ་ཐ་གིས་ཏེ་འབྲུག་པའི་གི་ཆོས་སྐྱོང་གི་འཕྲུལ་ཨིན་མས་ཟེར། ཏེ་འབྲུག་པ་ཟེར་མི་འདི་རྡོ་རྗེ་འཛིན་པ་ཆོས་སྐྱོང་ལུ་མངའ་བརྙེས་པའི་གི་ཏེ་བླ་མ་གྲུབ་ཐོབ་ཨིན་པས། ཏེ་ཁོང་གི་ཐུགས་དང་མ་འགལ་བ་ཅིན་ལེགས་ཤོམ་འོང་། ད་མ་ཏེ་ཁྱོད་རའི་གི་སྐུ་ཚེ་དང་རྒྱལ་སྲིད་ལུ་ཏེ་ལཱ་ཁག་རྐྱབ་འོང་ཟེར། ཏེ་ཨ་ནཱ་ལས་སྦེ་དེ་ལས་ཏེ་ག་ཅི་ལོ་སྡེ་སྲིད་གཙང་པ་ཕུན་ཚོགས་རྣམ་རྒྱལ་ད་དེ་སྦེ་འདི་མེན་མས་མནོ། ཏེ་ཁོ་རའི་གི་རྩ་བའི་བླམ་ཇོ་ནང་ཏཱ་ར་ནཱ་ཐ་གི་བཀའ་དུ་བསྟན་ཏེ་གི་སྦེ་ད་འགྲིག་ཆ་ཅིག་བཟོ་དགོ་པས་ཟེར། དེ་ལས་ཏེ་ཕར་འགྲིག་ཆ་བཟོ་ནི་སྦེ་དེ་ལས་ད་ཁོ་རའི་གི་གཙང་གི་རྒྱལ་ས་ཏེ་བསམ་འགྲུབ་རྩེ་ཡི་གི་ཕོ་བྲང་ནང་ལུ་ཏེ་གདན་འདྲེན་ཞུ་ནི་སྦེ་ཏེ་ད་ཐུགས་བཞེད་གནང་སྦེ་སྦེ་ད་ཨ་ནི་སྒང་ལུ་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་ཕར་གཙང་གི་ཁ་ཐུག་ལུ་གཙང་སྒར་བཀྲ་ཤིས་རབ་བརྟན་ཟེར་མི་ནང་ལུ་བཞུགས་ཏེ་ཡོད་པས་ཟེར་མས། ཨ་ནཱ་ལུ་དགེ་བསྙེན་དགའ་བ་བཟང་པོ་ཟེར་ཧེ་མ་ཀུན་མཁྱེན་རིན་པོ་ཆེ་གི་སྐབས་ལས་ར་གནམ་མེད་ས་མེད་སྦྱིན་བདག་ཨིན་མས། མཆོད་ཡོན་སྦྱིན་བདག། དེ་ལས་ཨ་ནཱ་ལུ་ཏེ་ཉིནམ་བདུན་གྱི་རིང་ལུ་ད་དགེ་བསྙེན་དགའ་བ་བཟང་པོ་གི་ནང་ན་ལུ་བཞུགས་ཏེ་ཞབས་ཏོག་བསྙེན་བཀུར་འདི་ཚུ་ཞུ་སྦེ་བཞུགས་པའི་སྐབས་མས། ཨ་ནི་གི་སྐབས་ལུ་དགེ་བསྙེན་དགའ་བ་བཟང་པོ་ཟེར་མི་འདི་ཏེ་དེ་ནང་གི་ཏེ་ད་དཔོན་ཅིག་གི་རིགས་ཏེ་ཁོ་ར་དེ་ནང་གི་འགོ་བདག་ཅིག་སྦེ་ཏེ་ད་རྒྱུ་ནོར་འདི་ཚུ་ཡང་གནམ་མེད་ས་མེད་ཀྱི་ཏེ་ད་ཆེ་དྲགས་ཏེ་ད་བང་ག་ཅི་ལོ་ལོངས་སྤྱོད་རྒྱ་ཆེན་པོ། ཏེ་ལྷག་པར་དུ་ གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་ཟེར་ང་བཅས་ཀྱི་ཏེ་ད་དཔལ་འབྲུག་པ་རིན་པོ་ཆེ་གི་རྣམ་ཐར་རྒྱས་པ་ཆོས་ཀྱི་སྤྲིན་གྱི་དབྱངས་ཟེར་བཞེངས་མི་གཞན་བརྩམས་མི་འདི་ཨིན་ལགས། ད་ཨ་ནི་ཁོ་གི་ཡབ་མས་པ། དགེ་བསྙེན་དགའ་བ་བཟང་པོ་འདི་ཁོ་གི་ཡབ་མས། ད་ཨ་ནི་གཙང་མཁན་ཆེན་འཇམ་དབྱངས་དཔལ་ལྡན་རྒྱ་མཚོ་ཡང་ཨ་ནི་སྒང་ཏེ་དགུང་ལོ་6་དེ་ཅིག་སྦེ་བཞུགས་ནུག་ཟེར་མས། ཞབས་དྲུང་ཕར་བྱོན་མི་སྒང་། ད་ཨ་ནི་སྒང་ལུ་ཏེ་ཞབས་དྲུང་གི་ཞབས་ས་ལས་ཚེ་དབང་སྒྲོལ་མའི་གི་དབང་འདི་ཚུ་ཞུ་སྦེ་སྦེ་ཏེ་གཙང་སྒར་བཀྲ་ཤིས་རབ་བརྟན་ལས་སྦེ་དེ་ལས་ཏེ་ཕར་བྱོན་བྱོནམ་ཨིན་པས། ག་ཅི་ལོ་སྤྱི་ལོ་1606་དེ་ཅིག་ཁར་མས། དེ་ལས་ད་ང་གིས་ད་གོང་བཟོ་དོ་ལགས། ད་ཨ་ནཱ་ལུ་བཞུགས་པའི་གི་སྐབས་ཅིག་མས་པ། ད་ཨ་ནཱ་ལུ་ཞུ་ཡིག་འདི་ལྷོད་ལྷོདཔ་མས། ཕར་གཙང་སྡེ་སྲིད་ཀྱིས་ད་ཁོ་གི་ཕར་ལུ་བྱོན་དགོ་པས། ཏེ་ད་ཨ་ནི་སྦེ་དེ་ལས་སྦེ་ཏེ་ཞབས་དྲུང་ད་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གིས་ད་བཏུབ་པས་བཏུབ་པས་ད་ཁོ་གིས་ར་ཤོག་ཟེར་གསུངས་པ་ཅིན་ཟེར། དེ་ལས་ནཱ་ལས་ཕར་ཁོ་ར་སྐུ་འཁོར་ཕྱག་ཞུ་མི་དང་བཅས་པ་སྦེ་ཏེ་གཙང་སྒར་བཀྲ་ཤིས་རབ་བརྟན་གྱི་ནང་ལས་སྦེ་ཐོན་ཏེ་གི་སྦེ་ཏེ་ཕར་གཙང་གི་རྒྱལ་ས་ཏེ་ད་ག་ཅི་ལོ་གཞིས་ཀ་རྩེ་གི་ཕོ་བྲང་། ཏེ་གཞིས་ཀ་རྩེ་ཟེར་མི་འདི་ང་བཅས་ར་གཙང་གི་རྒྱལ་ས་མས་སྨོ། ད་ཨ་ནཱ་ལུ་ད་བསམ་གྲུབ་རྩེ་ཡི་ཕོ་བྲང་ཟེར། ཏེ་ཧེ་མ་ཏེ་ཞིང་གཤགས་པ་ཚེ་བརྟན་རྡོ་རྗེ་གིས་རྫོང་དཔོན་སྦེ་ནཱ་ལས་སྦེ་ཏེ་རྒྱལཔོ་ལུ་ངོ་ལོག་རྐྱབ་རྒྱལ་ས་ཐོབ་ས་འདི་ཨ་ནཱ་མས་པ། ད་ཨ་ནི་སྤྱི་ལོ་འབད་བ་ཅིན་1604་དེ་ཅིག་ཁར་མས། ཏེ་རང་ལུགས་གནམ་ལོ་འབད་བ་ཅིན་ཤིང་སྟག། ཏེ་རི་ཁ་གི་སྟག། ད་ཨ་ནི་སྦེ་ཏེ་སྡེ་སྲིད་ཕུན་ཚོགས་རྣམ་རྒྱལ་བུ་གིས་ཏེ་ད་ང་བཅས་ཀྱི་སྐྱབས་མགོན་གོང་མ་ཏེ་སྐུ་འཁོར་དང་བཅས་པ་ཚུ་གདན་འདྲེན་ཞུ་སྦེ་ཏེ་ཁོང་ཨ་ནི་ཏེ་ད་རྒྱལ་པོའི་གི་ཕོ་བྲང་འབདཝ་ད་ལུ་ལྕགས་རི་དང་འོང་མ་ཏེ་སྨོ། ལྕགས་རི་གི་རྒྱལ་སྒོ་གི་ནང་ལུ་ཏེ་སྤོས་འདི་ཚུ་འབག། ཏེ་བླ་མ་བསུ་བ་སེར་སྦྲེང་འདི་ཚུ་སྒྲིག་སྟེ་སྡོདཔ་ད་ལུ་ཏེ་གཞན་རྒྱལ་པོའི་ཕོ་བྲང་ནང་འགྱོཝ་ད་ལུ་ཏེ་མར་སྒོ་ར་སྒོ་ཁ་ལས་ར་ཏེ་ཆིབས་ཁ་ལས་བབས། ཏེ་མར་ལས་ཡར་ཏེ་ཚུལ་མཐུན་སྦེ་བྱོན་དགོ་པ་ཏེ་སྨོ། ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་གིས་དེ་སྦེ་བྱོན་མ་བཏུབ་པར་ཆིབས་གུ་བཞོན་བཞོན་ས་རྫོང་གི་ནང་སྒོ་ནང་ཚུན་ཚོད་ར་ཆིབས་གུ་བཞོན་ཕར་སྡེབ་ཁོ་ར་ཕྱག་དབང་ཐོན་ཏེ་འདུག་ཟེར་མས་པ། ཨ་ནི་གི་སྐུ་མདུན་ཚུན་ཚོད་ར་རྟ་གུ་བཞོན་ཏེ་ཏེ་བྱོན་སོང་མས་ཟེར་མས། ད་ཨ་ནཱ་བྱོནམ་ད་ལུ་སྡེ་པའི་ཚར་གཅིག་ཧམ་ཐལ་ཐལ་ར་ཐལ་ཝའི་ཁོ་རེ་བླམ་འདི་དགུང་ལོ་གཞོནམ་ལུ་ང་རྒྱལ་དང་དེ་ཚུ་འདི་འདུག་སྨ་རེ་ཟེར། ད་ཨ་ནི་གི་སྐབས་ལུ་ཏེ་ད་ང་བཅས་ར་སྡེ་སྲིད་གཙང་སྡེ་སྲིད་ཕུན་ཚོགས་རྣམ་རྒྱལ་འདི་དགུང་ལོ་29། ཏེ་ནཱ་གི་ནང་འབད་བ་ཅིན་ཨ་ནི་སྦེ་ཨིན་མས། དེ་ལས་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ངག་དབང་རྣམ་རྒྱལ་དེ་བ་དགུང་ལོ་21་སྦེ་ཨིན་མས་པ། ད་ཨ་ནཱ་ལུ་ཏེ་ཕར་བྱོན་བཞུགས་གྲལ་འདི་ཚུ་ལེགས་ཤོམ་སྦེ་ར་འབད་ནུག། གསོལ་ཇ་འབྲས་སིལ་འདི་ཚུ་དྲངས། ཏེ་ཕི་ནཱ་ཡོད་མི་ཕྱག་ཞུ་མི་གིས་གཟིམ་སྒམ་དང་ཆང་སྒམ་ཏེ་ཕྱག་ཞུ་མི་ཚུ་གིས་བཀྲ་ཤིས་ཁ་དར་འདི་ཚུ་ཕུལ་སྦེ། དེ་ལས་ད་ཨ་ནི་གུ་ལུ་ཏེ་གཙང་ཁོང་ར་གཉིས་ཆ་ར་སྡེ་སྲིད་ཕུན་ཚོགས་རྣམ་རྒྱལ་དགུང་ལོ་གཞོནམ། དེ་ལས་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་དགུང་ལོ་21་སྦེ་ཏེ་སྐུ་ན་གཞོན་མི་གུ་སྦེ་གཅིག་བ་གཅིག་ཞལ་གྲལ་གཙང་གཅིག་བ་གཅིག་ཏེ་ང་རྒྱལ་ཆེ་སྦེ་སྦེ་ཏེ་ཨ་ནི་སྦེ་འདུག་ཟེར་ཏེ་མི་འདི་ཚུ་གིས་ཨ་ནི་སྦེ་བཤད་པའི་ལོ་རྒྱུས་འདུག་ལགས། ད་ཨ་ནེམ་ཅིག་གི་བར་ན་གུ་ལུ་ད་རྐྱེན་ངན་པ་འདི་ར་དེ་ལས་ཏེ་ང་བཅས་ཀྱི་དཔལ་འབྲུག་པ་རིན་པོ་ཆེ་ཏེ་གདན་ས་ར་ལུང་ལས་སྦེ་མར་གཙང་རོང་གི་སྟེང་ཟེར་མི་ནང་ལུ་ད་ལྟ་བུ་ནང་པ་ནི་ཆོས་གཞིས་ཏེ་རོགས་མར་ལས་ཨ་ནི་སྦེ་ནས་ཏེ་ད་ཁལ་500་དེ་རེ་ཕུལ་མི་གི་ཨ་ནེམ་ཅིག་ཡོད་པས་ཟེར་མས། ཨ་ནི་བཞེས་པར་བྱོན་ཏེ་གི་སྦེ་ཏེ་འགག་སྒོ་ཚུ་བྱོན་ནི་འདུག་པ། དང་ཕུ་ཏེ་སྦྱིན་བདག་དང་ཨ་ནི་འདི་ཚུ་བཀོ་སྟེ་གི་སྦེ་ད་ཨ་ནི་བྱོན་བྱོནམ་མས་ལགས། ཡར་ལས་མར་ཕྱག་ཞུ་མི་འདི་ཚུ་འཁྱིད་སྦེ་སྦེ་ཏེ་མར་བྱོན་ད་ཨ་ནཱ་ལུ་ཏེ་སྟབས་ལེགས་ཏེ་བ་ཅིག་གིས་སྦེ་ཏེ་ད་ག་ཅི་ལོ་རྟ་ཆུ་གྲུ་ག་ཅི་ལོ་རྟ་གྲུ་ཁ་ཟེར་མི་ནང་མས་ལགས། རྟ་གྲུ་ཁ་ཟེར་མི་ནང་ལྷོད་པའི་སྒང་ལས་ཏེ་ནཱ་ལས་ཕར་ཨ་ནི་ཆུ་ཀླུང་དཔའ་ཆུ་འདི་བརྒལ་ཏེ་འགྱོ་དགོ་དོ་བ། གནམ་མེད་ས་མེད་ཆུ་བོད་ལུ་ཆུ་ཆེན་ལེ་ཤ་འདུག་པ་སྨོ། ད་ཨ་ནི་བརྒལ་ཏེ་འགྱོཝ་ད་དེ་གྲུ་ནང་སྦེ་འཛུལ་བརྒལ་འགྱོ་དགོ་དོ་མས། ཏེ་གྲུ་ནང་འཛུལ་བརྒལ་འགྱོ་དགོ་དོ་ལུ་ཨ་ནཱ་ལུ་ཏེ་ཧེ་མ་ལས་རོགས་ང་བཅས་ཀྱི་ཏེ་ད་ཞབས་དྲུང་རིན་པོ་ཆེ་ཕྱག་ཞུ་མི་དང་ཆ་མཉམ་ཏེ་དེ་ནང་ལུ་གྲུ་ནང་ལུ་འཛུལ་སོང་ནུག་པ། ཏེ་ད་གྲུ་ནང་ལུ་འཛུལ་ཆུ་ཕར་ཁ་འགྱོ་ནི། དོན་ཅིག་ནང་འཛུལ་ཕར་འགྱོ་ནི་སྦེ་སྡོད་དོ་བ་ར་ཏེ་ལྷོ་བྲག་དཔའ་བོ་ཟེར་ཏེ་ཀམ་ཚང་གི་བླམ་སྦོམ་ཅིག་ར་ཨིན། ཏེ་ལྷོ་བྲག་དཔའ་བོ་སྐུ་ཕྲེང་གསུམ་པ་དཔའ་བོ་གཙུག་ལག་རྒྱ་མཚོ་ཟེར་མི་འདི་མས་ལགས། ཨ་ནི་གི་ད་ཏེ་ཕྱག་ཞུ་མི་གི་ཏེ་ཁོ་ཡང་ཏེ་བླམ་སྦོམ་འབད་ནི་འདི་གིས་ཕྱག་ཞུ་མི་གི་ཏེ་སྒརཔ་འབོད་སྦེ་ཨ་ནི་སྦེ་བྱོན་དོ་མས། ཏེ་དེ་ཚུ་བྱོན་ཏེ་གི་སྦེ་དེ་ལས་ཏེ་ཁོ་ཡང་ཏེ་ཞྭ་དམར་གྲུ་པ་གར་དབང་ཆོས་ཀྱི་དབང་ཕྱུག་གིས་ཤོག་ཟེར་གསུངས་ཏེ་གནམ་མེད་ས་མེད་འཚབ་འཚབ་སྦེ་བྱོན་བྱོནམ་ཨིན་ཟེར་མས། དེ་ལས་ད་ཨ་ནཱ་ལས་མར་ཁོང་མར་གྲུ་ནང་འཛུལ་འཛུལ་ངག་དབང་རྣམ་རྒྱལ་གྱི་ཕྱག་ལུ་ཁྱེད་ཕྱི་ཁར་བཏོན། ཁྱེད་ཕྱི་ཐོན་ཟེར་ང་བཅས་འགྱོ་ནི་ཨིན་ཟེར། ཏེ་ཨ་ནི་སྦེ་དབང་ཤུགས་བཙོང་འབདཝ་ད་ལུ་དེ་ལས་ཏེ་དུ་བ་དཔལ་འབྲུག་པ་རིན་པོ་ཆེ་དགུང་ལོ་གཞོན་དེ་ནང་ཏེ་ནི་ལས་ཏེ་རོགས་གྲུ་ནང་ཧེ་མ་འཛུལ་ས་འོ་ཏེ་ལག་པ་ཤེད་བཏོན། ཏེ་ཕར་བདེ་དོ་གཤེགས་ཏེ་གི་སླབ་པ་ཅིན་འདི་གསན་ནི་མས་པ། ཏེ་ང་ད་རེས་ཨ་ཙི་འཚབ་འཚབ་ཡོད་པས། ང་ཕར་ཨ་ནི་སྦེ་བཀའ་ཆེ་ས་ལས་ཨིན། ཏེ་ང་ཅིག་འགྱོ་དགོ་པས། ད་ཁྱེད་ཅིག་བཞུགས་གནང་ཟེར་བ་ཅིན་གསན་ཆེ་བ། ཕྲང་ཕྲང་དེ་སྦེ་མེན་པར་ཁྱོད་ག་ཅི་སྨོ་ཟེར་བཏོན་ཤིག་ཟེར་གྲུ་ནང་ལས་ཕྱི་ང་བཅས་འགྱོ་ནི་ཨིན་ཟེར་ཅིག། ཏེ་ཨ་ནཱ་ལས་སྦེ་ཏེ་གྲུ་ནང་ལས་ཏེ་གཞན་འདི་ལུ་ད་ཕྱག་ཞུ་མི་ཚུ་བཏོན་རུང་དྲག་པས། ཏེ་ང་བཅས་ཀྱི་སྐྱབས་མགོན་གོང་མའི་གི་ཕྱག་ལུ་ཤེད་ཕྱི་ཁར་བཏོན་འབདཝ་ད་ཏེ་དེ་ནང་ལས་སྐྱབས་མགོན་གོང་མའི་སྒོམ་ཁྲིད་ང་གིས་བཞེས། ཆུ་ནང་ལས་རྡོ་འཐུ་རྐྱབ་ད་ལུ་དང་པ་གི་རྡོ་ཅིག་འཐུ་ཅིག་དེ་འདི་ཏེ་འདམ་བཟུམ་སྦེ་ར་བཅམ་ད་ནུག་ཟེར་མས། གྲུབ་རྟགས་ཀྱི་བཟུམ་ཅིག་མས་པ་ཏེ། ཏེ་གྲུབ་རྟགས་འདི་ཚུ་ཨ་ནི་སྦེ་སྟོན་དགོ་ཟེར་མས་པ། མ་པ་ཨ་ནི་སྦེ་ང་གི་ཞེ་སྡང་དང་ཨ་ནི་འདི་ཚུ་གིས་ང་གི་ལུ་སྦེ་འོངམ་ད་ལུ་འོང་མི་ཨིན་ཟེར། ད་ལུ་ང་བཅས་བཟུམ་མའི་གི་ཞེ་སྡང་རང་སེམས་པ་བཏོན་ཏེ་འདི་འགྱོ་མི་བཏུབ། དེ་ལས་ ཏེ་ད་ལྟོ་ཨ་ནི་བཟུམ་ཅིག་བཞག་དགོ།